སྐུ་གཟུགས་བཟང་པོ། གྲོགས་མེད་ཆེ་འབྲིང་ཆུང་གསུམ་ག་ར་ལུ། ནཱ་བུ་གི་སྐུ་མདུན་ལུ་བཅར་ཞིནམ་ལས་ད་ནཱ་བུ་ལུ་བསླབ་བྱ་ནཱ་བུ་ལུ་བཀའ་གཏང་ནི་གི་དབང་ཆ་ཐོབ་ཐང་ང་ལུ་མེད་དེ་འབད་ས་ཅི་རུང་ཏེ་ནཱ་བུ་ལུ་རེ་བ་ཞུ་ནི་དང་ནཱ་བུ་ལུ་བསམ་ཚུལ་ཞུ་ནི་དེ་ང་ལུ་ཐོབ་ཐང་ཡོད་ཟེར་ཞུ་ནི་ཨིན། ཨ་ནི་འབད་ནི་དེ་གིས་ད་རིས་ཡང་བསམ་འཆར་ཅིག་ཞུ་དགོ་པས་ཟེར་མནོ་སྟེ་བཅར་དོ། ད་ང་བཅས་རའི་གི་རྒྱལ་ཁབ་དེ་ཆོས་ལྡན་གྱི་རྒྱལ་ཁབ་ཅིག་ཨིནམ་ལུ་བརྟེན་ཏེ་གིས་སྦེ་དེ་ནང་ལུ་བཞུགས་མི་ཆ་ཁྱབ་ཡང་ཆོས་པ་དང་ཆོས་མ་ལེ་ཤ་ཅིག་ཡོད། ག་ར་གིས་ར་དམ་པའི་ཆོས་ཀྱི་བྱ་བ་ལུ་བརྩོན་ཏེ་གིས་སྦེ་བཞུགསཔ་མས། རྗེས་སུ་ཡི་རང་ཡོད། ངལ་རངས་ཡོད། བཀའ་དྲིན་དགའ་ཚོར་ཡོད་ཟེར་ཞུ་ནི། ད་ད་རིས་བསམ་ཚུལ་དེ་ག་ཅི་གི་ཐོག་ལས་ཞུ་ནི་སྨོ་ཟེར་བ་ཅིན་ང་བཅས་རའི་གི་རྒྱལ་ཁབ་དེ་སྔོན་དང་ཕུ་ལས་ར་ཆོས་ལྡན་གྱི་རྒྱལ་ཁབ་ཅིག་ཨིནམ་ལུ་བརྟེན་ཏེ་གིས་སྦེ་ས་གནས་ག་ཏེ་ར་འགྱོ་སྟེ་གིས་འབད་ས་ཅི་རུང་རྫོང་གཞིས་དང་དགོན་པ་དང་མཆོད་རྟེན་དེ་བཟུམ་སྦེ་ད་སྐུ་གསུང་ཐུགས་ཡོན་ཏན་ཕྲིན་ལས་ཀྱི་ཚབ་སྦེ་སྐུ་འདྲ་ལེ་ཤ་ཅིག་མཇལ་ནི་ཡོདཔ་དེ་ང་བཅས་ག་ར་གིས་མཁྱེན་ས་ཨིན། ང་བཅས་འབྲུག་ལུ་སྐུ་གསུང་ཐུགས་ཀྱི་རྟེན་དེ་མང་དྲགས་པའི་གི་སྐྱོན་ཡོད་ན་མ་གཏོགས་ཉུང་དྲགས་པའི་གི་སྐྱོན་དེ་རྩ་དང་པོ་ལས་ར་མེད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ང་བསམ་འཆར་ག་ཅི་ཞུ་དགོ་མནོ་ཡི་ཟེར་བ་ཅིན་ད་རིས་ནངས་པ་སྦྱིན་བདག་འབྱོར་པ་ཅན་དེ་དང་དེ་བཟུམ་སྦེ་གི་ད་བླ་མ་དང་སྤྲུལ་སྐུ་མཁན་པོ་ལ་སོགས་པ་འབྱོར་པ་ཅན་ཚུ་གིས་ད་ལྷ་ཁང་གསརཔ་བཞེངས་ནི་དགོན་སྡེ་གསརཔ་བཞེངས་ནི་མཆོད་རྟེན་གསརཔ་བཞེངས་ནི་ལ་སོགས་པ་གི་ཕྱག་ལཱ་ལེ་ཤ་ཅིག་གནང་མི་ཅིག་མཇལཝ་མས། སྤྱིར་བཏང་ད་ཅི་ཞུ་དོ་བཟུམ་སྦེ་དེ་ཚུ་ད་ལེགས་ཤོམ་ཨིན་པས་ཟེར་ཞུ་ནི། ཨིན་རུང་ང་ར་གིས་ག་ཅི་མནོཝ་མས་ཟེར་བ་ཅིན་ད་མ་པ་ལས་ར་མེད་པའི་གི་ས་གོ་དེ་ནང་ལུ་དགོཔ་ཁག་ཆེ་སོང་པ་ཅིན་བཞེངས་པ་ཅིན་ལེགས་ཤོམ་ཨིན་པས། དེ་མེན་པར་ཡོད་པའི་གི་ས་གོ་དེ་ནང་ལུ་ཡང་ད་རུང་གཅིག་གུ་གཉིས་བཞེངས་གཉིས་གུ་གསུམ་བཞེངས་པ་ཅིན་ཏེ་ཨ་ནེམ་ཅིག་ར་ཕན་ཐོགས་མ་མཇལ་ཟེར་མནོཝ་མས། ག་ཅི་སྦེ་ཟེར་བ་ཅིན་ང་བཅས་འབྲུག་ལུ་དང་པ་ར་མི་ལུ་ཉུང་སུ་ཅིག་ལས་མེད། དེའི་ནང་དོན་ཉིད་ལས་ད་གྲྭ་པ་དང་བཙུན་མ་དེ་གནམ་མེད་ས་མེད་ཉུང་སུ་ཅིག་ཨིན། ད་ཨ་ནི་འབདཝ་ད་ལུ་ང་བཅས་ཀྱི་ལྷ་ཁང་དགོན་སྡེ་དེ་ལེ་ཤ་ཅིག་བཞེངས་ཏེ་ཡར་སོང་དྲགས་སོང་ཅིག་འབད་བ་ཅིན་མ་འོངས་པ་ནང་ན་ལུ་ང་བཅས་ཀྱི་ཨ་ནི་དགོན་སྡེ་འདི་ཚུ་ག་ར་སྟོངམ་ལུས་ནི་གི་ཉེན་ཁ་སྦོམ་སྦེ་ཡོད། དཔེ་ག་ཏེ་ཡང་བལྟ་དགོཔ་མེད། དཔེ་ཇ་པཱན་ལུ་བལྟ་བ་ཅིན་བཏུབ། ཇ་པཱན་ལུ་ཡང་ཧེ་མ་ནང་པའི་གི་ཆོས་ཤུགས་ཆེན་པོ་དར་བའི་སྐབས་སུ་ལྷ་ཁང་དགོན་སྡེ་ལེ་ཤ་ཅིག་བཞེངས་ཏེ་ཡོད། ད་རིས་ནངས་པ་ལྷ་ཁང་དགོན་སྡེ་གི་ནང་ན་ལུ་བཞུགས་མི་གི་དགེ་སློང་རེ་ཟུང་གཉིས་ཟུང་ལས་བརྒལ་མེད། ད་ཨ་ནི་བཟུམ་སྦེ་འགྱོ་ནི་གི་ཉེན་ཁ་ཡོད། ཨ་ནི་འབདཝ་ད་ལུ་ང་གིས་ག་ཅི་མནོཝ་མས་ཟེར་བ་ཅིན་ལྷ་ཁང་དགོན་སྡེ་གསརཔ་བཞེངསམ་ལས་དེ་ཧེ་མ་རྙིངམ་ཡོད་མི་ཚུ་ལེགས་ཤོམ་སྦེ་བདག་འཛིན་འཐབ་ཉམས་གསོ་ལེགས་ཤོམ་སྦེ་ཞུ་འབད་བ་ཅིན་ཨ་ནི་ར་དྲག་པས་ཟེར། དེ་མེན་པར་ཟངས་མདོག་དཔལ་རི་གསརཔ་བཞེངས་པས་ལོ། མཆོད་རྟེན་གསརཔ་བཞེངས་པས་ལོ། ལྷ་ཁང་དགོན་སྡེ་གསརཔ་བཞེངས་པས་ལོ་ཟེར་ད་རེ་ཟུང་རེ་རེ་གིས་ཨ་ནི་སྦེ་འབད་སྡོད་པ་ཅིན་ཏེ་ད་ང་གིས་དེ་དགོས་པ་གནམ་མེད་ས་མེད་ཅིག་དང་ཕན་ཐོགས་གནམ་མེད་ས་མེད་ཅིག་མི་མཇལ་ཟེར་ཞུ་ནི། ང་བཅས་འབྲུག་ལུ་ལྷ་ཁང་དགོན་སྡེ་དེ་ཕྱུགཔོ་ཨིན་ལགས། ཧེ་མ་ལས་ར་ཕྱུགཔོ་ཨིན། ཨ་ནི་དེ་ལུ་ལེགས་ཤོམ་སྦེ་ཕྱག་དང་ཞབས་ཏོག་ཞུ། ལེགས་ཤོམ་སྦེ་ཉམས་གསོ་ཞུ། ལེགས་ཤོམ་སྦེ་བདག་འཛིན་འཐབ་འབད་བ་ཅིན་ཏེ་ད་ཨ་ནི་ར་རབ་མེན་ན་ཟེར་མནོཝ་མས། ད་གཅིག་གུ་གཉིས་བཀལ་གཉིས་ཡུདཔ་ཅིག་ཁ་ལས་སྟོངམ་ཐོན་ཏེ་གི་སྦེ་དེ་ལས་ཁང་སྟོང་སྦེ་འགྱོ་ནི་གི་ཉེན་ཁ་ཡོད། དེ་ལས་བརྟེན་ཏེ་གི་སྦེ་སྤྱི་ཚོགས་ཀྱི་ནང་ན་ལུ་དཀའ་ངལ་ཐོན་ནི་གི་ཉེན་ཁ་ཡོད། ག་ཅི་སྦེ་ཟེར་བ་ཅིན་ལྷ་ཁང་བདག་འཛིན་འཐབ་མི་མེད་པའི་སྒང་ལས་ལྷ་ཁང་གི་ཅ་ལ་དེ་ཚུ་ད་སྦྱང་དོར་ཤོར། དེ་ལས་ཨརཝ་རྐུ་མི་ཐོན། དེ་ལས་མི་མང་ལུ་དཀའ་ངལ་འཕྲོད། ད་ཨ་ནི་འབད་ནི་གི་ཉེན་ཁ་ཡོད། དེ་འབདཝ་ལུ་བརྟེན་ཏེ་གི་སྦེ་ད་ང་འབད་བ་ཅིན་ལྷ་ཁང་དགོན་སྡེ་དེ་ཚུན་ཚོད་ཀྱི་གསརཔ་བཞེངས་དགོཔ་མིན་འདུག་ཟེར་མནོཝ་མས། ད་མ་པ་ལས་མེད་སའི་ས་གོ་ནང་བཞེངས་པ་ཅིན་དེ་ལེགས་ཤོམ་ཨིན་པས། ད་ང་བཅས་ཨིང་སྐད་ནང་འབད་བ་ཅིན We should look for what we need, not what we want. Want and need. ཨ་ནི་འདི་ཁྱད་པར་ཕྱེ་ཤེསཔ་སྦེ་འབད་དགོ་པས་ང་བཅས། ཏེ་ང་བཅས་ངོ་མ་ཕོ་ལོ་འབད་དགོཔ་འདི་ནིཌ་འདི་ཨིན་མས་པ། Not the want. ང་བཅས་ཀྱི་ཝཱནཊ་ཟེར་མི་འདོད་པ་ཨིན་པས། འདོད་པ་ལུ་ཁག་མེད་ཟེར་མིན་འདུག། ནིཌ་ཟེར་མི་འདི་དགོཔ་ཁག་ཆེཝ་འདི་ཨིན་པས། ག་ཅི་དགོཔ་སྨོ། ཨ་ནི་དང་འཁྲིལ་ཏེ་གི་སྦེ་ཏེ་འགྱོ་བ་ཅིན། ང་བཅས་མི་ཚེ་ནང་ལུ་ཡང་དཀའ་ངལ་མེད། སྤྱི་ཚོགས་ལུ་ཡང་དཀའ་ངལ་མེད། རྒྱལ་ཁབ་ལུ་ཡང་དཀའ་ངལ་མེད་པར་འགྱོ་ནི་མས་པ། ད་ཨ་ནི་འབདཝ་ད་དེ་ཚུ་ང་བཅས་ཀྱི་སྦྱིན་བདག་འབྱོར་པ་ཅན་དང་བླ་མ་དང་སྤྲུལ་སྐུ་ལ་སོགས་པ་རྣམས་ར་གིས་དགོངས་པ་བཞེས་དགོཔ་ཅིག་ཟེར་མནོཝ་མས། མ་པ་ན་བུ་གིས་དགོངས་པ་བཞེས་བཞེསཔ་འོང་། མི་ང་བཟུམ་ཅིག་གིས་མནོ་བསམ་ཅིག་བཏངམ་ད་ལུ་ན་བུ་གིས་མནོ་བསམ་བརྒྱ་སྦེ་བཏང་བཏང་འོང་། ཨིན་རུང་ཡང་ཏེ་རང་ཡང་རྒྱལ་ཁབ་ཀྱི་དོན་ལུ་མནོ་བསམ་བཏང་མི་ཅིག་སྦེ་མ་འོངས་པའི་གི་དོན་ལུ་མནོ་བསམ་བཏང་མི་ཅིག་འབད་ནི་དེ་གིས་ད་སེམས་ཁ་ལུ་ག་མནོ་མི་ཅིག་བསམ་འཆར་ཅིག་ཞུ་མ་གཏོགས་ཅིག་པོ་ལུ་ད་ན་བུ་གིས་མཛད་མི་དེ་མི་བཏུབ་པས་མི་བྱ་ཡ་ཟེར་ཏེ་ཡར་ལས་མར་བསླབ་བྱ་དང་བཀའ་གནང་ནི་གི་ཏེ་ད་ཅི་ཞུ་དོ་བཟུམ་སྦེ་ག་ལུ་ཡང་མེད། ཏེ་ཨིན་རུང་ཡང་བསམ་འཆར་ཞུ་ནི་དེ་ཏེ་ག་ལུ་ཡང་ཐོབ་ཐང་ཡོད། དེ་འབད་ནི་དེ་བསམ་འཆར་ཐུང་ཀུ་ཅིག་ཞུ་དོ་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ།